འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ། ད་མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ལེའུ་18པ་དབུལ་མོས་རས་ཕུལ་ལེའུ་ཟེར་མི་འདི། དབུལ་མོ་ཟེར་མི་འདི་དེ་ལས་ཨམ་སྲུ་བཟའ་ནི་འཐུང་ནི་མེདཔ་གྱོན་ནི་མེདཔ། ཏེ་དེ་ལས་གནམ་མེད་ས་མེད་སྤྱང་ཀ་ཅིག་གིས་ཏེ་དེ་ལས་སྦྱིན་པ་རས་ཅིག་ཕུལ་བའི་སྐོར་ལས་ཨིན་པས། དེ་ཡང་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་མཉན་ཡོད་ཀྱི་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན་བཞུགས་པའི་གི་སྐབས་ལུ་ཨིན་མས། ཏེ་ཡུལ་དེ་ནང་ལུ་ཁྱིམ་བདག་ཕྱུགཔོ་ཅིག་ལུ་ཏེ་བུམོ་ཅིག་སྐྱེ་དགོ་མས། ཏེ་བུམོ་དེ་སྐྱེཝ་ད་བུམོ་དེ་གཟུགས་བཟང་བ་ལྟ་ན་སྡུག་པ་མཛེས་པ་ཡིད་དུ་འོང་བ། སྐྱེ་བའི་སྒང་ལས་ར་གཟུགས་ཁ་ལུ་དེ་ལས་རས་དཀརཔོ་སྲབ་ཤོར་ཤོར་འཇམ་ཅུག་ཅུ་ཅིག་གིས་སྤུར་སྦེ་དེ་ལས་སྐྱེ་དགོ་ཨིན་མས། ད་ཨི་དང་པ་གནམ་མེད་ས་མེད་ཡ་མཚན་ཆེ་སྟེ་གི་སྦེ་དེ་ལས་ཏེ་ང་བཅས་འབད་བ་ཅིན་སྐྱེ་ག་ད་མི་བཟུམ། ད་བུ་ཚུ་ལས་སྒོ་ག་དེ་སྦེ་ཡོད་ག་རྩིས་བལྟ་མི་བཟུམ་ཅིག་ལུ་བརྟེན་ཏེ་གི་སྦེ་ག་དེ་སྦེ་འདུག་ག་ཟེར་དྲིཝ་ད་ཨའོ་གནམ་མེད་ས་མེད་བསོད་ནམས་ཆེ་དྲགས་ཅིག་ཨིན་མས་ཟེར། ཏེ་མིང་དེ་ལས་དཀར་མོ་ཟེར་བཏགས་བཏགསཔ་ཨིན་མས། གཟུགས་ཁ་ལུ་རས་དཀརཔོ་ཅིག་གྱོན་སྦེ་ཡོད་མི་དེ་གིས། ཏེ་མོ་ར་སྦོམ་འགྱོ་ཡི་འགྱོ་ཡི་གཟུགས་ཁ་ལུ་གྱོན་མི་གི་རས་དེ་མོ་ར་དང་འདྲ་འདྲ་སྦོམ་འགྱོ་སྟེ་གི་སྦེ་ཡོད་ཟེར་མས། ཏེ་ལོག་ཤུལ་མ་མོ་སྦོམ་འགྱོ་སྟེ་གི་སྦེ་གཉེན་རྐྱབ་རན་མི་སྒང་ལས་ཏེ་གཞན་གྱིས་མནའམ་སྦེ་ལྷང་མི་ལེ་ཤ་ཐོན། མོ་བསོད་ནམས་ཆེ་དྲགས་ཨིན་མས་ཟེར་གོ་ཞིནམ་ལས་དེ་ལས་ཏེ་མནའམ་བཏང་ནི་སྦེ་དེ་ལས་ཨའི་དང་ཨ་པ་གིས་གསེར་དང་དངུལ་བཏོན། ཏེ་དེ་ལས་གསེར་དང་དངུལ་གྱི་ལཱ་འབད་མི་ཚུ་ལུ་མོ་གི་རྒྱན་ཆ་བཟོ་ནི་སྤྲོད་ནི་སྦེ་འབོཝ་མས། དེ་ལས་ཏེ་བུམོ་དེ་གིས་དྲིཝ་མས། དེ་ལས་ཏེ་ཨ་ནི་གསེར་དང་དངུལ་དེ་ག་ཅི་འབད་ནི་ན་ཟེརཝ་ད་ཁྱོད་མནའམ་བཏང་ནི་གི་རྒྱན་ཆ་བཟོ་ནི་ཨིན་ཟེརཝ་ད་ཨ་ང་མནའམ་མི་འགྱོ། ངེའི་རྒྱན་ཆ་འདི་མི་དགོ། ང་ཆོས་འབད་ནི་ཨིན་ཟེར་སླབ་མས། དེ་ལས་ཏེ་ཨའི་དང་ཨ་པ་གིས་དེ་ལས་མོ་རའི་གི་བསམ་པ་ལྟར་དུ་ར་དེ་ལས་ཏེ་ཆོས་འབད་ནི་སྦེ་དེ་ལས་ཐག་བཅད་བཞགཔ་མས། ཏེ་དོ་རུང་ཨའི་དང་ཨ་པ་གིས་ད་ཆོས་འབད་བ་ཅིན་ཏེ་རོགས་དགེ་སློང་འདི་ཚུ་ག་ར་ཏེ་དེ་ལས་ན་བཟའ་གསོལ་དགོ་པས། ཆོས་གོས་དང་དེ་ཚུ་དགོ་པས་ཟེར་ལོ་རྒྱུས་སླབ། ཏེ་དེ་ལས་ཁོང་རའི་གི་བང་མཛོད་ནང་ལས་ཆོས་གོས་བཙེམ་ནི་གི་རྒྱུ་ཆ་འདི་ཚུ་བཏོན་ཏེ་གི་སྦེ་ཏེ་ཆོས་གོས་དྲ་ནི་སྦེ་འབོཝ་མས། དེ་ལས་ཏེ་བུམོ་དེ་གིས་དྲིཝ་མས། དོ་རུང་ཨ་ནི་ག་ཅི་འབད་ནི་ཟེརཝ་ད་ཨ་ཏེ་ཆོས་འབད་ནི་ལོ་མེན་ན། དགེ་སློང་འབད་ནི་ལོ་མེན་ན། ད་ཨ་ནི་འབདཝ་ད་ཡི་དེ་གོ་ལ་ཨིན་ཟེར་སླབ་ད་ཨ་གོ་ལ་ལོགས་སུ་མི་དགོ། ང་རའི་གཟུགས་ཁར་གྱོན་མི་དེ་གིས་ར་བཏུབ། དེ་འབདཝ་ད་ཁྱོད་ར་ང་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འཁྱིད་བསྐྱལ་ཤིག་ཟེར། ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འཁྱིད་བསྐྱལ་ཕྱག་འཚལ། ཏེ་དེ་ལས་རབ་ཏུ་བྱུང་ནི་སྦེ་གསོལཝ་བཏབ་ད་ལུ་སངས་རྒྱས་ཀྱིས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་གསུངས་ཏེ་གི་སྦེ་འབད་བའི་སྒང་ལས་ཏེ་མོ་རའི་གི་དད་པ་གནམ་མེད་ས་མེད་ཡོད་པ་ལུ་བརྟེན་ཏེ་གི་སྦེ་མགུ་ཏོ་ཁར་སྐྱ་རིངམོ་སྦེ་ཡོད་མི་དེ་ཐུང་ཀུ་ལུ་འགྱུར། ཏེ་གཟུགས་ཁ་ལུ་གྱོན་མི་གི་རས་དཀརཔོ་དེ་ཏེ་དེ་ལས་ཆོས་གོས་ལུ་འགྱུར་སྦེ། ཏེ་དེ་ལས་སྐྱེ་དགུའི་བདག་མོ་ཟེར་ཏེ་དེ་ལས་དགེ་སློང་ཨམ་སྲུ་དགེ་སློང་བཟུམ་མའི་ཆ་ཁྱབ་ཀྱི་གཙོ་བོ་ཅིག་ཡོད་པའི་དེ་ལས་ཏེ་ང་བཅས་འབད་བ་ཅིན་ཧེ་མ་སངས་རྒྱས་ཞག་བདུན་ལས་ཡུམ་གཤགས་སོང་ནུག་པ། ཏེ་ཨ་ནི་ཡུམ་གྱི་ཚབ་མ་སྦེ་སངས་རྒྱས་སྐྱེ་སྲིད་མི་གི་ང་བཅས་འབད་བ་ཅིན་གསོ་བའི་གི་ཨའི་ཅིག་ཨ་ནི་ལོག་ཤུལ་མ་རབ་ཏུ་བྱུང་སྦེ་ཡོད་པའི་ཏེ་ཨ་ནི་ལུ་སྤྲོད་དེ་གི་སྦེ་དེ་ལས་ཏེ་དགེ་སློང་མ་དཀར་མོ་ཡང་རབ་ཏུ་བྱུང་ནུག། དེ་ལས་ཏེ་ད་ཏེ་མོ་གནམ་མེད་ས་མེད་ཏེ་ཆོས་ལུ་དད་པ་ཆེ་དྲགས་བརྩོན་འགྲུས་ཆེ་དྲགས་འབད་ནི་དེ་གིས་ཏེ་ཡུན་མ་རིངམ་ར་དེ་ལས་ཏེ་ཆོས་ཉམས་སུ་ལེན་འབད་ནི་དེ་གིས་ཏེ་དགྲ་བཅོམ་པའི་གི་འབྲས་བུ་ཐོབ་ཡར་སོང་ནུག། ཁམས་གསུམ་གྱི་ཉོན་མོངས་པ་ཐམས་ཅད་སྤངས་ཟིན་ཏེ་དེ་ལས་ཏེ་དེ་ལུ་ཀུན་དགའ་བོ་སངས་རྒྱས་ཀྱི་ཉན་ཐོས་ཀུན་དགའ་བོ་གནམ་མེད་ས་མེད་ཡ་མཚན་ཆེ་སྟེ་གི་སྦེ་སངས་རྒྱས་བཅོམ་ལྡན་འདས་ལུ་ཞུཝ་མས། དགེ་སློང་མ་དཀར་མོ་འདི་གིས་ཚེ་སྔ་མ་བསོད་ནམས་ག་ཅི་བསགས་བསགསཔ་ཡོདཔ་ཨིན་ན། ཁྱིམ་ནང་ གནམ་མེད་ས་མེད་ཕྱུགཔོ་འབད་མི་ཅིག་གི་ཁྱིམ་ནང་ལུ་སྐྱེས། ད་དེ་ལས་མོ་ར་སྐྱེཝ་ཅིག་གཟུགས་ཁ་ལུ་རས་དཀརཔོ་ཅིག་ཡོདཔ་སྦེ། དོ་རུང་རས་དེ་མོ་རའི་གཟུགས་དང་བསྟུན་ཡར་འགྲམ་ལས་སྦོམ་འགྱོ། ཏེ་དེ་ལས་རབ་ཏུ་བྱུང་། ད་རས་དཀརཔོ་སྦེ་ཆོས་གོས་ལུ་འགྱུར། ཡོན་ཏན་གནམ་མེད་ས་མེད་མཁས་དྲགས་འགྱོ། ད་དེ་ལས་ཏེ་དགྲ་བཅོམ་པའི་འབྲས་བུ་ཐོབ་སྟེ་གི་སྦེ་ཁམས་གསུམ་འཁོར་བ་ལས་གྲོལ་བའི་བདེ་བ་ཨ་ནི་བཟུམ་ཅིག་ཐོབ་མི་འདི་ཏེ་མོ་བསོད་ནམས་ག་ཅི་བཟུམ་ཅིག་བསགས་བསགསཔ་ཨིན་ན་ཟེར་སངས་རྒྱས་ལུ་ཞུཝ་ད་ལུ་སངས་རྒྱས་ཀྱིས་གསུངམ་ཨིན་མས། སྔོན་འདས་པའི་བསྐལ་པ་གྲངས་མེད་པའི་གི་ཕ་རོལ་ནང་ལུ་སངས་རྒྱས་གསོལ་སྐྱབས་ཟེར་མི་ཅིག་འཇིག་རྟེན་ནང་ལུ་བྱོན་ཡི་ཟེར་མས། ད་སངས་རྒྱས་དེ་འཁོར་དང་བཅས་པ་ཏེ་གྲོང་ཁྱེར་ལུ་ཕར་བྱོན་ཏེ་གི་སྦེ་མི་ཚུ་ལུ་ཆོས་གསུངས། མི་ཚུ་ལུ་སྦྱིན་པ་བཞེས། དགེ་རྩ་བསྔོ། ཏེ་སེམས་ཅན་གྱི་དོན་ཙང་ཙ་མཛད་དེ་གི་སྦེ་བཞུགས་ཅི་ཟེར་མས། དེ་ལས་ད་ཨ་ནི་སྐབས་ལུ་དགེ་སློང་གནམ་མེད་ས་མེད་ཀྱི་སྙིང་རྗེ་ཆེ་དྲགས་ཅིག་ཏེ་གྲོང་ཁྱེར་བཤལ་བཤལ་ཡི་ད་ཁྱེད་ཀྱིས་སངས་རྒྱས་ལུ་ཕྱག་འཚལ་ཤིག་ཟེར། ཆོས་ཞུ་ཤིག་ཟེར། སངས་རྒྱས་ལུ་ཏེ་དེ་ལས་རང་གི་རྒྱུ་ཆ་དང་བསྟུན་ཏེ་སྦེ་གི་སྦྱིན་པ་ཕུལ་ཤིག་ཟེར། ད་ཨ་ནི་བཟུམ་མའི་གི་བསྐུལ་མ་འབད་དེ་གི་སྦེ་གསུངམ་ད་དེ་ལས་ད་ཨམ་སྲུ་སྤྱང་ཀ་དྷ་ནི་ཀེ་ཟེར་མི་གནམ་མེད་ས་མེད་ཀྱི་སྤྱང་ཀ་ཅིག་ཡོདཔ་མས། མ་པ་སྤྱང་ཀ་མོ་ར་སྤྱང་ཀ་སྦེ་དེ་ལས་ཏེ་ཁོང་གཉིས་ལུ་ཡོད་རུང་མེད་རུང་ཏེ་དེ་ལས་གཟུགས་ཁར་བཀབ་ནི་གི་རས་ཅིག་བ་མིན་ནུག་པ། དེ་ལས་ཏེ་ཨ་ནི་ཕོ་རྒས་འདི་ཕྱི་འགྱོཝ་ད་ཨམ་སྲུ་འདི་ཏེ་ད་ལས་སྦ་གོ་ཅིག་ཡོདཔ་མས། རྩྭ་ཡི་སྦ་གོ་ཅིག། ཨ་ནི་ནང་ལུ་རྩྭ་ཡི་སྦུག་ལུ་འཛུལ་སྡོད། ཏེ་རས་འདི་ཕོ་རྒས་འདི་གིས་གྱོན་འགྱོ། ཏེ་ཕོ་རྒས་འདི་སྡོད། ཨམ་སྲུ་འདི་འགྱོཝ་ད་ཕོ་རྒས་འདི་རྩྭ་ཡི་སྦུག་ལུ་འཛུལ་སྡོད། ཏེ་རས་འདི་ཨམ་སྲུ་འདི་གིས་གྱོན་འགྱོ་སྦེ་དེ་ལས་འགྱོ་དོ་ཡོདཔ་མས། དེ་ལས་ཏེ་ད་དེ་ལས་ཏེ་ལོག་ཤུལ་མ་དགེ་སློང་ཨ་ནི་སངས་རྒྱས་གསོལ་སྐྱབས་ཀྱི་ཉན་ཐོས་དགེ་སློང་འཇིག་རྟེན་པ་ཚུ་དགེ་བ་ལུ་བསྐུལ་མི་འདི་ཨ་ནི་ཁོང་གི་སྒོ་རྩ་བ་ལུ་བྱོན་ཏེ་དེ་ལས་ལྷོད་དེ་དེ་ལས་ཏེ་ད་ཨ་ནི་མོ་སྒོ་རྩ་བ་ར་མོ་དང་ཁ་ཐུག་རྐྱབ་རྐྱབ་ཨིན་མས། དེ་ལས་ཏེ་ཨམ་སྲུ་འདི་ལུ་དེ་ལས་དགེ་སློང་འདི་གིས་གསུངམ་ཨིན་མས། ཁྱོད་ཀྱིས་སངས་རྒྱས་ལུ་ཕྱག་འཚལ་བར་སོང་སྨ་རེ་ཟེར། ཁྱོད་ར་ག་ཡོད་མི་གི་བསོད་སྙོམས་ཕུལ་ཤིག་ཟེར། ད་སྦྱིན་པ་མ་བཏང་པ་ཅིན་ལོག་ཧེང་སྐལ་ར་སྤྱང་ཀ་འགྱོ་སྟེ་གི་སྦེ་ཏེ་གནམ་མེད་ས་མེད་ཀྱི་སྐྱོ་དྲགས་ལུ་འགྱོཝ་ཨིན། སྦྱིན་པ་བཏང་པ་ཅིན་ཏེ་དེ་གི་འབྲས་བུ་དཔག་ཏུ་མེད་པ་ཚོགས་ནི་ཡོད། ང་བཅས་ར་གིས་སྦྱིན་པ་བཏང་མ་ཧུ་མ་སེར་སྣ་འབད་བ་ཅིན་དེ་གི་རྣམ་པར་སྨིན་པ་དེ་གིས་དེ་ལས་ཡི་དྭགས་ལུ་སྐྱེ། ཏེ་སྡུག་བསྔལ་དཔག་ཏུ་མེད་པ་མྱོང་ནི་ཡོད། ད་ང་བཅས་ར་ཆོས་ཉན་དགོ། ཆོས་མ་ཉན་པ་ཅིན་ང་བཅས་ར་གི་ལས་དགེ་བ་དང་སྡིག་པ་ཟེར་མི་དེ་ག་ཅི་ཨིན་ན་མི་ཤེས། ཨ་ནི་འབད་ནི་དེ་གིས་ང་བཅས་ཀྱི་སངས་རྒྱས་འཇིག་རྟེན་དུ་བྱོན་ནི་གནམ་མེད་ས་མེད་ཀྱི་དཀོན་དྲགས་དཀོན་དྲགས་ཨིན། བསྐལ་པ་བརྒྱ་དང་སྟོང་གི་བར་ན་ཀོ་ལུ་སངས་རྒྱས་འཇིག་རྟེན་ནང་བྱོན་ནི་མེད། དོ་རུང་སངས་རྒྱས་བྱོན་རུང་དེ་ལས་སངས་རྒྱས་དེ་གིས་ཆོས་གསུངམ་དང་མ་གསུངམ་སོ་སོ་ཡོད། ཏེ་ཆོས་ཐོས་ནི་དཀའ་དྲགས་ཨིན། ད་དེ་གིས་མ་ཚད་པའི་གི་སངས་རྒྱས་འཇིག་རྟེན་ནང་བྱོན་ཆོས་གསུངས་ཡོད་ས་ཅི་རུང་རང་མི་ལུས་ཐོབ་ནི་གི་བསོད་ནམས་མ་བསགས་པ་ཅིན་མི་ལུས་མི་ཐོབ། ཏེ་དེ་འབད་བ་ཅིན་སངས་རྒྱས་ལས་ཆོས་ཉན་མི་སྐལ་བ་དང་མི་ལྡན་ཟེར་ཏེ་ཨ་ནི་མི་ཏེ་ཆོས་ལེ་ཤ་གསུངས་ཏེ་གི་སྦེ་འབདཝ་ད་དེ་ལས་ཏེ་ཨམ་སྲུ་དེ་གིས་སླབ་མས། ད་བཙུན་པ་ཟེར་དགེ་སློང་ལུ་ཞུཝ་མས། དེ་ལས་ཨ་ཙི་ཙི་ནཱ་ཕྱི་བཞུགས་སྨ་རེ། ང་ཕར་ནང་ཁོག་ནང་ཚར་གཅིག་སོང་སྦེ་ལོག་ཐོན་འོང་ཟེར། དེ་ལས་ཏེ་ཕར་ཁྱིམ་མི་ནང་ཁོག་ནང་སོང་སྟེ་གི་སྦེ་ཏེ་དེ་ལས་རྨགཔ་དེ་ལུ་སླབ་ཨིན་མས། ཕར་སྒོ་ང་བཅས་སྒོ་ཁ་ལུ་དགེ་སློང་ཅིག་འགྱོ་ནུག། ཏེ་དགེ་སློང་དེ་གིས་ཨ་ནི་སྦེ་གསུངམ་མས། སངས་རྒྱས་ལུ་ཕྱག་འཚལ་སོང་ཟེར། ཆོས་ཉན་ཟེར། སྦྱིན་པ་བཏང་ཟེར་གསུངམ་ཨིན་མས། ཏེ་ང་བཅས་གཉིས་ཚེ་སྔ་མ་ལུ་ཡང་སྦྱིན་པ་མ་བཏང་བར་ཚེ་ད་རེས་སྤྱང་ཀ་དབུལ་ཞིང་ཕོངས་པ་ཏེ་ཨ་ནེམ་ཅིག་ལུ་སྐྱེས་སྡོད་ནུག། ད་ད་རེས་སྦྱིན་པ་མ་བཏང་པ་ཅིན་ཏེ་སྐྱེ་བ་ཤུལ་མ་འདི་དེ་བ་སྐྱོཝ་ཅིག་ལུ་འགྱོ་ནི་ཨིན་མས་ཟེར། ཏེ་ང་འདི་སྦྱིན་པ་ཅིག་བཏང་ནི་གི་མནོ་བསམ་བཏང་ཅི་ཟེར་སླབ་མས། དེ་ལས་ཏེ་ཁོ་སེམས་ཁ་ལུ་མནོཝ་མས། དེ་ལས་མོ་ར་མོ་རའི་གི་ཨ་ནེམ་ང་མ་ཤེས་པར་བཞག་བཞགཔ་ཅིག་ཡོདཔ་འདྲས་མནོ། དེ་ལས་མནོ་བསམ་བཏང་སྟེ་བྱིན་ན་ཟེར་སླབ་མས། དེ་ལས་ཏེ་ཨམ་སྲུ་འདི་གིས་སླབ་མས། ཏེ་བྱིན་ན་ཟེར་སླབ་ས་ཅི་རུང་ཏེ་དེ་ལས་ང་བཅས་གཉིས་ལུ་གཞན་ནི་ག་ནི་ཡང་མེད། ཏེ་གཟུགས་ཁར་གྱོན་མི་གི་གོ་ལ་འདི་ར་ཨིན། ཏེ་ཨ་ནི་རས་འདི་ཕུད་དགོ་ནི་མས་ཟེར་སླབ་མས། དེ་ལས་ ཏེ་ཕོ་རྒྱས་འདི་གིས་སླབ་མས། ཏེ་ང་བཅས་གཉིས་ཡོད་རུང་མེད་རུང་རེ་དེ་བ་མེད། ཏེ་དེ་ལས་གཅིག་ཕྱི་འགྱོ་གཅིག་ནཱ་སྡོད་འབདཝ་ད་གྱོན་ནི་ར་ཟ་རུང་ཕྱི་འགྱོ་མི་འདི་ལུ་དེ་ར་ཨིན། ཏེ་གཉིས་ཆ་ར་ནང་ཁོག་ནང་སྡོད་ཡར་པ་ཅིན་ཏེ་ཟ་ནི་མེད་པའི་ལྟོཝ་བཀྱེས་སྦེ་ཤི་ནི་འོང་མེན་ན་ཟེར་སླབ་ད་ལུ་ཏེ་ཨམ་སྲུ་འདི་གིས་སླབ་མས། མི་ཅིག་ཨིན་ཟེར་སྐྱེས་ཚར་ཞིནམ་ལས་ཏེ་ནམ་ཅིག་གི་ཚེ་ན་ཤི་ར་ཤི་དགོ། ད་རེས་འདི་མ་བྱིན་མ་བཞག་རུང་ང་བཅས་གཉིས་ཤི་ནི་འོང་། བྱིན་ན་ཟ་ཅི་རུང་ཤི་ནི་འོང་། དེ་བ་འདི་འདི་ད་ཏེ་སྦྱིན་པ་སྦེ་ཕུལ་སྦེ་ཤི་སོང་པ་ཅིན་ཏེ་སྦྱིན་པ་འདི་གི་འབྲས་བུ་གིས་སྐྱེ་བ་ཕྱི་མ་ལུ་དེ་ལས་ང་བཅས་བདེ་བ་དྲགཔ་ཅིག་ལུ་སྐྱེ་འོང་མེན་ན་ཟེར་སླབ་མས། དེ་ལས་ཏེ་ཨིན་མས་ཨིན་མས། ཁྱོད་སླབ་དོ་བཟུམ་སྦེ་ར་ད་ཕུལ་ད་གེ་ཟེར་དེ་ལས་ད་ཅི་ཏེ་ཨམ་སྲུ་འདི་དོ་རུང་ཕར་སྒོ་གི་རྩ་བར་སོང་སྟེ་གི་སྦེ་དགེ་སློང་ལུ་ཞུཝ་ཨིན་མས། དགེ་སློང་ད་ཨ་ཙི་ཙི་ཚུར་མ་གཟིགས་སྨ་རེ། ད་ང་སྦྱིན་པ་ཕུལ་ནི་ཨིན་ཟེརཝ་ད་ཏེ་དགེ་སློང་འདི་གིས་བལྟ་བ་ཏེ་དེ་ལས་ཏེ་སྦྱིན་པ་གཞན་ཅིག་ཡོདཔ་འོང་མནོ། ཁྱོད་སྦྱིན་པ་འདི་ཁྱོད་རའི་ལག་པ་གིས་སྦེ་བཏང་ཤིག། མངོན་སུམ་དུ་ཏེ་ང་སྦྱིན་པའི་གི་ཚིགས་སུ་བཅད་པ་བརྗོད་དེ་གི་སྦེ་དགེ་རྩ་བསྔོ་གེ་ཟེར་གསུངམ་ད་ཏེ་ཨམ་སྲུ་འདི་གིས་སླབ་མས། ངེ་གི་གཟུགས་ཁ་ལུ་གོ་ལ་ཨ་ནི་བ་མེད། ཕུལ་ནི་ཟེར་རུང་ཨ་ནི་ར་ཨིན། དེ་ཕུལ་ག་ལས་ང་གད་མོ་རི་རི་ཨིན། ངེའི་གཟུགས་ཁ་ལུ་གོ་ལ་གཞན་མེད། བུད་མེད་ཀྱི་ལུས་བཙོག་པའི་རང་བཞིན་དྲིམ་མནམ། ད་ཨ་ནི་བཟུམ་འདི་ཁྱོད་ཀྱིས་གཟིགས་པ་ཅིན་མི་བཏུབ། ང་གིས་ཁྱིམ་མི་ནང་ཁོག་ནང་ལས་སྦེ་ཕུལ་གེ་ཟེར་ཞུཝ་མས། བཏུབ་པས་བཏུབ་པས་ཟེར་གསུངས་ཏེ་གི་སྦེ་ཏེ་དེ་ལས་མོ་རའི་གཟུགས་དགེ་སློང་གིས་མ་མཐོང་པའི་ཁྱིམ་མི་ནང་ཁོག་ནང་ལས་སྦེ་ཏེ་དེ་ལས་ཨ་ནི་ཏེ་དགེ་སློང་ལུ་ཕུལཝ་ཨིན་མས། དེ་ལས་ཏེ་དགེ་སློང་འདི་གིས་སྦྱིན་པའི་ཚིགས་སུ་བཅད་པ་གསུངས། ད་དེ་ལས་མོ་ཕུལ་མི་གི་རས་འདི་ལྷག་བསམ་རྣམ་པར་དག་པ་གི་སྒོ་ལས་ཁོང་རའི་གཟུགས་ཁ་ལུ་གོ་ལ་ཡང་མེད་རུང་དེ་ལས་ཏེ་སྣང་དག་མེད་པར་སྦེ་ཕུལཝ་འབད་ནི་དེ་གིས་ཏེ་ཁོ་གིས་དེ་འབག་སྟེ་གི་སྦེ་སོངམ་ད་ལུ་ཏེ་སངས་རྒྱས་ཀྱིས་མཁྱེན་ཏེ་གི་སྦེ་དེ་ལས་ཁོ་མར་ལས་དེ་ལས་མཇུག་ལས་སྐད་མཇུག་ལས་བཟུམ་ཅིག་ག་ལས་འོང་མི་ག་ལས་སངས་རྒྱས་ཀྱིས་ཡར་ལས་མར་གསུངམ་མས། དེ་ལས་ཏེ་བུད་མེད་འདི་གིས་ཕུལ་མི་གི་རས་འདི་ཡར་འབག་ཤོག་ཟེར་གསུངམ་ད་ལུ་ཏེ་དགེ་སློང་འདི་གིས་དེ་ལས་རས་འདི་འབག་སྟེ་གི་སྦེ་ཡར་སངས་རྒྱས་ཀྱི་ཕྱག་ལུ་ཕུལཝ་ད་ལུ་ཕྱག་གིས་བཞེས་ཏེ་གི་སྦེ་ཏེ་དེ་འབདཝ་ད་ལུ་རས་རྙིངམ་དྲེག་པ་ཧོག་ཧོག་དྲིམ་གནམ་མེད་ས་མེད་མནམ། ག་ཅི་སྨོ་ཟེར་ན་ཆུ་འཁྱུ་ནི་མེད། ཁོང་གཉིས་ལུ་དེ་ལས་ག་གིས་ར་གྱོན་ས་ཅི་རུང་དེ་བ་མ་གཏོགས་མེད་པས། འབད་ནི་འདི་གིས་ཏེ་དེ་ལས་དྲི་མ་གིས་ནཱ་སྦོ་ལོགས་ཁ་ལས་ཕར་ཡང་འདྲེས་མ་ཚུགས་པས། ད་ཨ་ནི་བཟུམ་སྦེ་དྲིམ་མནམ་འགྱོ་རུང་ཟེར་སྦེ་འབདཝ་ད་ལུ་ཏེ་ཁོ་ར་དེ་ནང་རྒྱལཔོ་དང་བློན་པོ་དང་རྒྱལ་པོའི་བཙུནམོ་དང་ཏེ་དེ་ལས་དགེ་སློང་དང་ཁྱིམ་བདག་ཕྱུགཔོ་དང་སྤྱིར་བཏང་དང་ལེ་ཤ་ཡོད་དོ་ཡོདཔ་མས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཁོང་ཆ་ཁྱབ་ཡང་ཏེ་དེ་ལས་ཝའི་སངས་རྒྱས་ཀྱིས་འགྱོ་རུང་ཟེར་ཟེར་ཨ་ནེམ་ཕྱག་ལུ་བཞེས་ཏེ་གི་སྦེ་ཟེར་དེ་ལས་ཏེ་ཁོང་ཆ་ཁྱབ་ཡང་ལུ་ག་ཐོན་ཏེ་སླབ། ཏེ་ཡར་ལུ་མནོ་བསམ་ཨ་ནི་སྦེ་བཏང་སྦེ་འབདཝ་ད་ཏེ་སངས་རྒྱས་ཀྱིས་མཁྱེན་ཏེ་གི་སྦེ་དེ་ལས་གསུངམ་མས། ང་གིས་ནཱ་ཏེ་ར་དཔྱད་བལྟ་བ་ཅིན་འཁོར་མ་ཧེ་ཨ་ནེམ་ཅིག་གི་ནང་ན་ལུ་སྦྱིན་པ་རྣམ་པར་དག་ཤོས་འདི་ར་ཁོང་གཉིས་ཀྱིས་ཕུལ་མི་གི་རས་འདི་ཨིན་པས། གནམ་མེད་ས་མེད་ཀྱི་བསམ་པ་སྙིང་ཐག་པ་ལས་དད་པ་སྐྱེས་ཏེ་གི་སྦེ་ཕུལ། ཨིན་ཁོང་ར་ལུ་ཡོད་རུང་མེད་རུང་དེ་བ་མིན་ནུག། དེ་བ་མེད་དེ་འབད་ས་ཅི་རུང་ཏེ་དེ་ཐག་བཅད་དེ་གི་སྦེ་ཕུལ་མི་ཅིག་ཨིན་མས་ཟེར་གསུངམ་ད། རྒྱལཔོ་དང་བཙུན་མོ་དང་དེ་ནང་ཡོད་མི་འཁོར་ཐམས་ཅད་ངོ་མཚར་ཆེ་ཧ་ལས་ཏེ་དེ་ལས་ཏེ་དེ་ལས་ཏེ་ཁོང་གཉིས་ཚུར་འབོ་ནི་གི་ཆེད་དུ་ལུ་ཏེ་རྒྱལ་པོའི་བཙུན་མོ་གིས་དེ་ལས་མོ་རའི་སྐུ་གཟུགས་ལུ་ཡོད་པའི་གི་ན་བཟའ་དང་རྒྱན་ཆ་ལས་ཕུད་དེ་གི་སྦེ་དེ་ལས་ཏེ་ཨམ་སྲུ་འདི་ཨ་ནི་གྱོན་ཏེ་གི་ཚུར་ཁྱིད་ཤོག་ཟེར། ད་རྒྱལ་པོ་གིས་ཁོ་རའི་ན་བཟའ་ལས་ཕུད་དེ་གི་སྦེ་ཏེ་དེ་ལས་ཏེ་ཕྱེད་ཀ་ཞག་ཕུད་དེ་གི་སྦེ་དེ་ལས་ཏེ་རྨགཔ་འདི་ལུ་གྱོན་ཏེ་གི་སྦེ་ཚུར་ཁྱིད་ཤོག་ཟེར། ཏེ་ཕར་སོང་སྟེ་གི་སྦེ་དེ་ལས་ཏེ་དགེ་སློང་གིས་ཕར་འབག་སོང་སྟེ་གི་སྦེ་ཏེ་ཁོང་གཉིས་ཆ་ར་ཚུར་སངས་རྒྱས་ཀྱི་སྐུ་མདུན་ལུ་བསྐྱལ། ད་སངས་རྒྱས་ཀྱི་སྐུ་མདུན་ལུ་ཆོས་ཞུ། གནམ་མེད་ས་མེད་ཀྱི་དད་པ་སྐྱེས། ད་ཨ་ནི་བཟུམ་སྦེ་འགྱོ་ནུག། དེ་ལས་ཏེ་ད་ཨ་ནི་འབདཝ་ད་ད་ཨ་ནི་སངས་རྒྱས་གསོལ་རྐྱབ་ཀྱིས་དེ་ལས་ཏེ་འཁོར་མང་པོ་ལུ་ཆོས་བསྟནམ་ད་ཁོང་ཡང་དེའི་གྲལ་ཡོདཔ་ལུ་བརྟེན་ཏེ་གི་སྦེ་ཏེ་དེ་ལས་དུས་ནམ་ཅིག་གི་ཚེ་ན་ལུ་རྣམ་པར་གྲོལ་བར་འགྱོ་ཚུགས་པའི་གི་སྨོན་ལམ་བཏབ་བཏབཔ་ཨིན་མས། དེ་ལས་འཁོར་བའི་སྡུག་བསྔལ་ལས་རྣམ་པར་གྲོལ་ཚུགས་པའི་གི་སྨོན་ལམ་བཏབ་བཏབཔ་ཨིན་མས། ཏེ་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། ཨ་ནི་ཚེ་ན་ལུ་དེའི་དུས་ན་ལུ་ཨམ་སྲུ་སྤྱང་ཀ་ད་དེ་ལས་རས་གནམ་མེད་ས་མེད་ཀྱི་བཙོག་པ་ཅིག་དགེ་སློང་ལུ་ཕུལ་ཏེ་གི་སྦེ་སངས་རྒྱས་ལུ་ཡར་ཕུལ་མི་གི་བུད་མེད་དེ་དགེ་སློང་མ་དཀར་མོ་དེ་ཨིན། ད་ ད་དེ་གི་སྐབས་ལུ་བསམ་པ་རྣམ་པར་དག་པའི་རས་ཅིག་དེ་ལས་སངས་རྒྱས་ལུ་ཕུལ་བའི་གི་བསོད་ནམས་ཀྱི་མཐུ་ལུ་བརྟེན་ཏེ་གི་སྦེ་བསྐལ་པ་91གི་བར་ན་ལུ་ཁོ་ལུ་ག་ཏེ་ལས་ག་ཏེ་ལུ་སྐྱེས་ཏེ་འབད་ས་ཅི་རུང་དུས་རྟག་ཏུ་གཟུགས་ཁ་ལུ་རས་དཀརཔོ་ཅིག་གྱོན་ཏེ་ར་སྐྱེ་ཡི་ཟེར་མས། ད་ལོ་བརྒྱ་སྟོང་ཁྲི་འབུམ་གྱི་ལོ་རྒྱུས་མེན་མས་སྨ་རེ། བསྐལ་པ་གཅིག་དང་གཉིས་ཀྱི་ལོ་རྒྱུས་མེན་མས། བསྐལ་པ་91མས། ཨ་ནི་ག་ཏེ་ལུ་སྐྱེ་ས་ཅི་རུང་གཟུགས་ཁ་ལུ་རས་དཀརཔོ་འདི་གྱོན་གོ་ལ་མི་དགོཔ་སྦེ། ག་ཏེ་ལུ་ག་ཏེ་ལུ་སྐྱེ་ས་ཅི་རུང་ཏེ་ཕྱུགཔོ་གི་ཁྱིམ་ནང་ལུ་སྐྱེས་ཏེ་གི་སྦེ་གནམ་མེད་ས་མེད་ཀྱི་འབྱོར་པ་དང་ལྡན་པ། ཏེ་སངས་རྒྱས་སྲས་བཅས་པའི་སྐུ་མདུན་ལས་དམ་པའི་ཆོས་ཉན་སྨོན་ལམ་བཏབ་པ་ལུ་བརྟེན་ཏེ་གི་སྦེ་ད་ད་རེས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་ཁོང་དང་མཇལ་ཏེ་གི་སྦེ་ཏེ་དགྲ་བཅོམ་པ་ཐོབ་མི་གི་རྒྱུ་མཚན་འདི་འདི་ཨིན་ཟེར་གསུངས་མས། ད་ཨ་ནི་འབད་ནི་འདི་གིས་ད་སྦྱིན་པ་བཏང་ནི་ཟེར་མི་འདི་ལུ་བསམ་པ་རྣམ་པར་དག་པ། རྒྱུ་འདི་དེ་ལས་ང་བཅས་ར་ཨརཝ་བརྐུ་བརྐུཝ་བཟུམ་ད་འཕྱོག་འཕྱོགཔ་བཟུམ་ད་སྲོག་བཅད་བཅདཔ་བཟུམ་མ་ཡིན་པར་ཕུལ་སའི་གི་ཡུལ་འདི་དེ་ལས་དང་པ་ར་ཡུལ་འཕགས་པ་ཅིག་ལུ་ཕུལ་ནུག། ད་དེ་ལས་སངས་རྒྱས་ལུ་ཕུལ་ནུག་སྨོ། ཕུལ་སའི་གི་ཡུལ་འདི་རྣམ་པར་དག་པ། ཨ་ནི་སྦེ་རང་གི་བསམ་པ་རྒྱུ་ཆ་ཕུལ་སའི་གི་ཡུལ་ཆ་མཉམ་གཅིག་ཁར་ལུ་འཛོམས་ཚུགས་པ་ཅིན་ད་ཨ་ནི་བཟུམ་མའི་གི་དེ་ལས་བསོད་ནམས་དཔག་ཏུ་མེད་པ་ཐོབ་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་སྤྱིར་གྱི་སྦྱིན་པ་བཏང་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན། ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་རིགས་དྲུག་སེམས་ཅན་ག་ཅི་གི་སྐྱེ་བ་ར་ལེན་ས་ཅི་རུང་ཨ་ནི་ནང་ལུ་དེ་ལས་ང་བཅས་ར་སྦྱིན་འབྲས་ཡོད་མི་དང་མེད་མི་གི་ཁྱད་པར་ཅིག་ཡོད་ར་ཡོད། ང་བཅས་ར་ནཱ་ཏེ་ར་བལྟ་ཤིག། དེ་ལས་ང་བཅས་ར་ནཱ་ཏེ་ར་བལྟ་བལྟ་བ་ཅིན་ཧ་གོ། དེ་ལས་དཔེར་ན་རོ་ཁྱི་ཅིག་ར་འབད་ས་ཅི་རུང་ཡར་ཁྱིམ་མི་ནང་སྒོ་ནང་སྦྱིན་བདག་གིས་གཅེས་གཅེས་ཕངས་ཕངས་སྦེ་བཞེས་སྒོ་བྱིན་སོང་མི་གི་རོ་ཁྱི་ཅིག་ཡོད་སྨོ་གོ་ཤིག། ད་སྦྱིན་བདག་གིས་མར་སྒོ་ཁ་ལུ་བཏགས་བཞག་སྟེ་གི་སྦེ་བཞེས་སྒོ་བསྐྱལ་ཏེ་སྦེ་སོང་མི་གི་རོ་ཁྱི་ཅིག་ཡོད། དོ་རུང་ཨ་ནི་ས་ཅིག་སྦེ་ཡུདཔ་ཅིག་སྦྱིན་བདག་གིས་རྩིད་ཁུག་སྦོམ་རེ་མེདཔ་བཞེས་སྒོ་རེ་བྱིན་སྦེ་འབད་མི་ཅིག་ཨ་ནི་སྦེ་ཟ་མི་ཅིག་ཡོད། ལ་ལུ་ཅིག་ནཱ་སྦོ་ལོགས་ཁར་ར་འོངམ་ད་དེ་བ་རྡོ་ཤུགས་རྐྱབ་ད་མི་ཅིག་ཡོད་སྨོ། ཨ་ནི་བཟུམ་སྦེ་ཡོད། ཐ་ན་རྟ་བཟུམ་ཅིག་འབད་ས་ཅི་རུང་ཨ་ནི་བཟུམ་སྦེ་ཡོད། ཨ་ནི་ང་བཅས་ར་སྦྱིན་འབྲས་ཀྱི་ཁྱད་པར་ཟེར་མི་འདི་སེམས་ཅན་འདྲ་འདྲ་ཨིན་པ་ལུ་ཨ་ནི་སྦེ་ཡོད་པས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་སྦྱིན་པའི་གི་འབྲས་བུ་ཟེར་མི་འདི་ཏེ་དེ་ལས་ཆུང་ཀུ་ཅིག་བ་ར་མ་བཏང་ས་ཅི་རུང་ཨ་ནི་སྦེ་ཡོད་པ་ཅིན་ཏེ་སངས་རྒྱས་ལུ་ཕུལ་བའི་སྒང་ལས་ཏེ་མོ་གིས་འཕགས་པའི་གང་ཟག་མེན་མས་སྨོ། ཏེ་ག་སྨོ་སོ་སོ་སྐྱེ་བོ་ཨིན་མས། མི་ནགཔ་སྤྱིར་བཏང་སྤྱང་ཀ་ཅིག་ཨིན་མས། དེ་འབད་རུང་བསམ་པ་རྣམ་པར་དག། རྒྱུ་འདི་འབད་ས་ཅི་རུང་ཁོང་རའི་གི་རྒྱུ་ངོ་མ་ཕུལ་ས་འདི་སངས་རྒྱས་ལུ་ཨིནམ་ལུ་བརྟེན་ཏེ་གི་སྦེ་བསྐལ་པ་91གི་བར་ན་ཁོ་གིས་ཚོགས་རྫོགས་ནུག། ད་ཨ་ནི་ཚུ་ང་བཅས་ར་གིས་སྤྱིར་གྱི་སྦྱིན་པ་བཏང་དགོ། ཏེ་སྦྱིན་པ་བཏངམ་ད་ལུ་ཨ་ནི་བཏང་སའི་གི་ཡུལ་རང་གི་བསམ་པ་རྒྱུ་དངོས་པོ་ག་ར་རྣམ་པར་དག་པའི་གི་ཐོག་ལས་བཏང་ཚུགས་པ་ཅིན་ཏེ་ང་བཅས་ར་ཆ་ཁྱབ་བསོད་ནམས་དཔག་ཏུ་མེད་པ་བསགསཔ་ཨིན། སྤྱིར་བཏང་གཅིག་གི་ནང་འཁོད་ནང་འབད་ས་ཅི་རུང་ད་རང་གི་ཕ་མ་ལུ་སྦྱིན་པ་བཏང་ནི། ཕ་མ་ལུ་ཞབས་ཏོག་ཞུ་ནི། ད་སྦྱིན་པ་བཏངམ་ཟེར་སླབ་རུང་ཡུན་རིང་གི་ནད་པ་ལུ་ཕྱག་ཕྱི་ཞབས་ཏོག་ཞུ་ནི། གནམ་མེད་ས་མེད་ཀྱི་ཐག་རིང་གི་མགྲོན་པོ་འོ་བརྒྱལ་འོང་མི་ལུ་ཞབས་ཏོག་ཞུ་ནི། རང་གི་ཆོས་གནང་མི་གི་བླ་མ་ལུ་ཞབས་ཏོག་ཞུ་ནི། ཨ་ནི་ཚུ་གནམ་མེད་ས་མེད་ཀྱི་ཕན་ཡོན་དཔག་ཏུ་མེད་པ་ཡོད། ད་ཨ་ནི་འབདཝ་ད་དེ་ལས་ང་བཅས་ར་དགེ་སློང་བཞི་སྡེ་ལུ་སྟོན་མོ་དྲངས་ཟེར་མི་འདི་ཨ་ནི་ཨིན་མས། དགེ་སློང་བཞི་ཡོད་པ་ཅིན་ད་དེ་ལས་དགེ་འདུན་དམག་ཨིན་ཟེར་དེ་ག་ལས་སླབ་ནི་འདུག་སྨོ། ཨ་ནི་བཟུམ་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་སྦྱིན་པའི་གི་འབྲས་བུ་ཟེར་མི་འདི་མེདཔ་རྩ་ལས་ར་མི་འགྱོ། ཏེ་ལས་རྒྱུ་འབྲས་ལས་རྒྱུ་འབྲས་ཟེར་མི་འདི་ཨ་ནི་མེན་མས། ཏེ་དེ་ལས་ང་བཅས་ར་ཕར་བྱིནམ་ད་དེ་གི་འབྲས་བུ་འདི་ལོག་ལྟབ་གསུམ་ལྟབ་བཞི་ལྟབ་ལྔ་ལྟབ་བསམ་གྱིས་མི་ཁྱབ་པའི་འཁོར་མི་མེན་ན། དེ་ལས་ཁོང་གཉིས་ཀྱིས་ཕུལ་མི་གི་རས་འདི་ད་སངས་རྒྱས་ཀྱི་མོ་བསམ་པར་རྣམ་པར་དག། རྒྱུ་འདི་འབད་ས་ཅི་རུང་ཁོང་རའི་གི་རྒྱུ་ངོ་མ་ཁོང་གི་ཚོགས་རྫོགས་པའི་གི་ཆེད་དུ་བཞེས་པ་མ་གཏོགས་ཧེ་མ་རས་འདི་འབག་འོང་མི་ག་སངས་རྒྱས་ལུ་ཕུལཝ་ད་ག་ར་ཧ་པ་བསུབ། གནམ་མེད་ས་མེད་དྲིམ་མནམ། འགྱོ་རོགས་ཟེར་ཟེར་སྦེ་བརྩི། སངས་རྒྱས་ལུ་ཝའི་ཏེ་ཚུན་ཚོད་འགྱོ་རོགས་ཟེར་ཟེར་དེ་སྦེ་བཞེས་ཟེར་ཨ་ནི་སྦེ་སྡོད་ནི་མེན་ན། ཏེ་དེ་ལས་ཏེ་དོན་ངོ་མ་ང་བཅས་དེ་ལས་བསམ་པ་དགེ་དང་མི་དགེ་ཇི་ལྟར་ལས། དགེ་སྡིག་གཟུགས་བརྙན་ཆེ་ཆུང་རྗེས་མི་འགྲོ་ཟེར་མི་འདི་ཨ་ནི་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་ར་ག་ར་ཨིན་ས་ཅི་རུང་བསམ་པ་རྣམ་པར་དག་པ་གི་ཐོག་ལས་ཏེ་སྦྱིན་པ་བཏང་རུང་ཚུལ་ཁྲིམས་སྲུང་རུང་ བཟོད་པ་སྒོམ་རུང་ལཱ་ག་ཅི་ཅིག་བ་མ་འབད་ས་ཅི་རུང་ཏེ་བསམ་པ་རྣམ་པར་དག་ནི་འདི་གལ་ཆེ་ཏོག་ཏོ་ཨིན་མས། ཨ་ནི་འབད་ནི་འདི་ང་ཆོས་བཤད་མི་ཅིག་འབད་ས་ཅི་རུང་བསམ་པ་རྣམ་པར་དག་དགོ། ཁྱོད་ར་ཆོས་ཉན་མི་ཅིག་འབད་ས་ཅི་རུང་བསམ་པ་རྣམ་པར་དག་དགོ། ཨ་ནི་ད་ང་གིས་འབད་ས་ཅི་རུང་རང་དོན་གྱི་ཆེད་དུ་མ་ཡིན་པར་གཏམ་སྙན་གྲགས་ཀྱི་ཆེད་དུ་མ་ཡིན་པར་ཁྱོད་ལུ་ཕན་ཐོགས་ནི་ཁོ་ན་གི་མནོ་བསམ་བཏང་། ཁྱོད་ར་ཚུ་གིས་འབད་ས་ཅི་རུང་དེ་ལས་དང་པ་མི་ལུས་ཐོབ་པ་དཀའ། གཉིས་པ་སངས་རྒྱས་ཀྱི་བསྟན་པ་དང་མཇལ་བ་དཀའ། གསུམ་པ་ལུ་ཆོས་ཐོས་པ་དཀའ། ཆོས་ཐོས་པའི་གི་གོ་སྐབས་ཡོད་པའི་དུས་སུ་ལུ་ཆོས་ཉམས་སུ་ལེན་ཏེ་གི་སྦེ་ཡང་དག་པའི་གི་ལམ་ལུ་འགྱོ་ནི་ཅིག་འབད་མ་ཚུགས་པ་ཅིན་མི་ཚེ་འདི་ད་ལྟོ་ར་འཇིག་གི་ཡར་འོང་། འདི་དོན་མེད་སྦེ་འཇིག་གི་ཡར་སོང་པ་ཅིན་ལོག་དེ་བཟུམ་མའི་གི་མི་ལུས་མི་ཐོབ། ཐམས་ཅད་མི་རྟག་པའི་གི་རང་བཞིན་འབད་ནི་འདི་གིས་ད་ལྟོ་ར་འཇིག་འགྱོ་འོང་། དེ་སྦེ་སྡོད་པ་འདི་མི་བཏུབ། འཇིག་སྟེ་གི་སྦེ་མི་ལུས་འདི་འཇིག་ཡར་སོང་པ་ཅིན་རང་གིས་བསགས་བསགས་པའི་གི་ལས་བཟང་ངན་གྱི་རྗེས་སུ་འབྲང་འགྱོ་ནི་མ་གཏོགས་ཅིག་རང་གིས་ག་མནོ་ས་ག་དགའ་སྦེ་འགྱོ་ནི་ཟེར་ལས་མིན་འདུག་ཟེར་གི་མནོ་བསམ་བཏང་སྟེ་གི་སྦེ་ཏེ་དེ་ལས་ཆོས་འདི་ང་གིས་ལོག་ཅི་ལོག་ཅི་ར་ཞུ་དོ་བཟུམ་སྦེ་ལེགས་ཤོམ་སྦེ་ཉན། སེམས་ཁར་བསྐྱེད། ཉམས་སུ་བླང་འབད་བ་ཅིན་ཏེ་རང་ལུ་ར་ཕན་ཐོགས། ད་ཨ་ནི་འབད་ནི་འདི་གིས་ག་ར་གིས་ཐུགས་རྗེ་རྒྱ་ཆེ་ས་ལས་གནང་གནང་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཅི་སྤྱད་དེ་འདྲ་ཡི་རྩ་བ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།